བུམོ་ཅོ། བུམོ་ཅོ། ཨ་ནཱ་ཤོག་ཤིག་ཨའི་སླབ་གེ། ཨ་མའི་ཁྱོད་ལུ་ཞབས་ཁྲ་ཅིག་འཐེན་གེ་མས། ཡ་ཡ། སེམས་ཁར་མ་དྲན་ཐབས་མིན་འདུག་ལམ་མི་རྒྱབ་ཀྱི་གཉེན་གྲོགས་ཁྱོད། མ་བཟོད་སེམས་ཀྱི་སྡུག་བསྔལ་འདི། མ་མྱོང་རང་གི་ལས་ར་མེད། ཨང་ཀལ་ཀརྨ་ག་ཏེ་ཡར་སོ་ཡི། ཨང་ཀལ་ད་ལྟོ་ཨ་ཡར་ཚོང་ཁང་ནང་ཡར་སོ་ནུག། ད་ལྟོ་ར་ཐོན་འོང་། Thank you, uncle. ཧེ་མ་ར་འབག་ཤོག་ཤིག། ཨ་མ་ཨ་ནཱ་བལྟ་མས། ཨང་ཀལ་ཀརྨ་གིས་ད་རུང་ང་གིས་དགའ་མི་ཨའིས་ཀྲིམ་འདི་འབག་འོང་ནུག། ང་གིས་ཀྲིག་ཀྲི་འབད་འོང་ཟེར་སྨོ་ཤིག་ཅེ་ཅེ། ཨ་མ་ང་ཕར་ཡར་སོ་ཡི་མས། ཅེ་ཅེ་ཁྱོད་ཀྱིས་སྨོ་ཤིག། ནངས་པ་གནངས་ཚེ་ཆོས་རྒྱུགས་ནང་ལུ་མཐར་འཁྱོལ་བ་ཅིན་ཨང་ཀལ་གྱིས་ཕོན་ཅིག་ཉོ་བྱིན་གེ་བཏུབ་ག། ངོ་མ་ར་ཡ་ཨང་ཀལ། ངོ་མ་ར་ཝེ། ཨང་ཀལ་གྱིས་བྱིན་ར་བྱིན་འོང་ཅེ་ཅེ། ངེའི་ཨ་ལུ་འདི་གིས་ཁྱོད་ལུ་གནམ་མེད་ས་མེད་དགའ་ཡི་ཏེ། ང་ར་ག་ཅི་མེད་དེ་ར་འབད་རུང་ངེའི་ཨ་ལུ་འདི་ལུ་མི་ཚེ་ལེགས་ཤོམ་ཅིག་འདི་བྱིན་ར་བྱིན་དགོ། ཁྱོད་ཀྱི་ཨ་ལུ་འདི་ཁྱོད་རྐྱངམ་ཅིག་གི་མེན་པར་ངེའི་ཨ་ལུ་བཟུམ་ཅིག་ཡང་ཨིན། ཁྱོད་གཉིས་ལུ་སྟབས་མ་བདེ་བའི་དཀའ་ངལ་ག་བཟུམ་ཕོག་རུང་ང་ར་གིས་སེལ་འོང་། ཀརྨ། ཁྱོད་བཟུམ་ཅིག་ངེའི་མི་ཚེ་ནང་ལུ་འོང་པས། ངེའི་མི་ཚེ་གནག་དུང་དུང་འདི་ནང་གསལ་བའི་མེ་ཆ་གཏོད་བྱིན་ཏེ་ངེའི་བསམ་པ་ར་རྫོགས་ཅི། འདི་ཚུ་ག་ར་ཚེ་ཧེ་མའི་ལས་འཕྲོ་ལས་བརྟེན་ཏེ་ཨིན་མས། ང་ཡང་ཁྱོད་བཟུམ་ཅིག་བྱས་ཏེ་རེ་བ་འགྲུབ་ཅི་སྐལ་བཟང་། ཨོ་སྐལ་བཟང་། ཀརྨ། ཡང་ཅིན་ད་རིས་ཆོས་རྒྱུགས་རྫོགས་སོ་ལོ། མོ་ནཱ་ཐིམ་ཕུག་ལྷོད་ཅི་ལོ་ད་རིས། ཏེ་ཁྱོད་མར་བུམོ་ཅིག་འདི་འཁྱིད་སྦེ་མར་ལུང་བསྟན་ཟམ་པ་ཨ་ཙི་ལེན་སོང་སྨ་རེ། ཡ་ཡ། ང་གིས་མ་ལེན་པར་ག་གིས་ལེན་ནི་ཏེ། ཁྱོད་འདི་ཌིའུ་ཊི་ནང་མས། ཏེ་མོ་ད་ལྟོ་མར་ར་ཡར་སོ་མས་ག། ང་གིས་མར་ར་སྡོད་ཟེར་སླབ་ཅི། ཡ་ཡ་བཏུབ། ཅེ་ཅེ། ཁྱོད་ར་གོ་ལ་གྱོན་མས། ཨ་མ་ཡང་ཁྱོད་ལེན་པར་འགྱོ་གེ། ཡ་ཡ། ཅེ་ཅེ། ཝེ། ང་ལེན་པར་འོང་ནི་འབད་བའི་སྒང་ར་ཨིན་ཏེ། ད་ཅི་མར་ལས་ངེའི་ཆ་རོགས་བལྟ་བར་འགྱོ་མི་ཅིག་ཡོད་པ། ཏེ་མོ་གིས་ཨ་ཅོ་ཀྲིག་ཀྲི་ལེན་པར་འོང་ནུག། ཏེ་ང་མོ་མཉམ་འོང་ཡི། གཞན་འདི་ང་ལེན་པར་འོང་ནི་འབད་དེ་འབད་དེ། ག་ལས་གོ་རུང་ཁྱོད་ར་ཨ་ནཱ་སྡོད་ཤིག། ཨའུ་གིས་ཇ་ཚ་ཏོག་ཏོ་ཅིག་བཟོ་འབག་འོང་གེ་མས། ཁྱད་མེད་ཨའུ། ང་ར་བཟོ་གེ། ཁྱད་མེད། ཁྱོད་ར་སྡོད་ཤིག། ཨའུ་གིས་བཟོ་གེ་བཏུབ་ག། ཅེ་ཅེ། ཨ་མ་ཡང་ཅིན་ཁྱོད་ལུ་ཆོམ་ཅིག་འབག་ཨིན་པ། ད་རིས་ཨ་ནི་ལྷབ་བཏུབ་ཤིག། ཨ་མ་གིས་ནངས་པ་ལས་ལེ་ཤ་ཉོ་བྱིན་གེ། ཅེ་ཅེ། ཁྱོད་ཀྱི་ཨའིས་ཀྲིམ་འདུག་མས། འབག་ཤོག་ག། མི་དགོ་ཨང་ཀལ། ཨང་ཀལ་ཀརྨ་གིས་ཨ་རྟག་ར་ང་གིས་དགའ་མི་ཨའིས་ཀྲིམ་འདི་ཉོ་བྱིན། དེ་མ་ཚད་ནངས་པ་གནངས་ཚེ་ང་པཱསི་ཐོན་པ་ཅིན་ཨང་ཀལ་ཀརྨ་གིས་ཕོན་ཡང་ཉོ་བྱིན་འོང་ལོ། ཡང་ཁྱོད་ཡ་ཇ། བཀའ་དྲིན་ཆེ་ཨའུ། ཡ་ཨའུ། ཁྱོད་རྡོག་མ་ཅིག་བཟའ་འོང་ཟེར་མནོ་སྦེ་རྡོག་མ་ཅིག་ཉོ་འབག་ཨིན། རྡོག་མ་བཞག་དེས་སྨ་རེ། པ་དེན་ཨའུ་ལེགས་ཤོམ་མས་ཏེ། ཆང་དང་ཏམ་ཁུ་འཐུང་ནི་མི་ཟ་གིན་ད་འདི་རྡོག་མ་ཡང་མི་ཟ། རང་ཨམ་སྲུ་དང་ཨ་ལུ་གསོ་བའི་སྒང་ ཆང་འཐུང་རྡོག་མ་བཟའ་སྦེ་སྡོད་པ་ཅིན་ཁོང་གི་སྐྱིད་སྡུག་ག་གིས་བལྟ་ནི། ཅེ་ཅེ་ཨའིས་ཀྲིམ་འབག་ཤོག་ག། མི་དགོ་ཨང་ཀལ། ཕྲང་སླབ་ཤིག་ཅེ་ཅེ། ཁྱོད་ཨང་ཀལ་ལུ་དགའ་མི་དགའ། དགའཝ་ཨིན་ཨང་ཀལ། ཨ་མ་ང་པཱསི་མས་ཕེལ་མས། མ་ཤེས་ཏེ། ཡ་ཨ་ནཱ་བལྟ་ཤིག། ཕེལ་མས་མེན་ན། ཨའུ་ངོ་མ་ར་ཡ། འོང་སྟེ། ཨ་མ་ཤོབ་ཟེར་ཏེ་ང་ཐར་ཐོབ་ནུག་སྟེ། བཀྲ་ཤིས་བདེ་ལེགས་མས་ཅེ་ཅེ། ཡང་ཅིན་ག་ཏེ་ཡར་སོ་ཡི་ག། ཆ་རོགས་ཚུ་དང་མཉམ་ཕྱི་རུ་གི་ལྟོ་ཅིག་བཟའ་བར་ཡར་སོ་ཡི། ཏེ་ལྟ་མ་ལོག་སྟེ་འོང་ལོ། ཡ་ད་ཁྱོད་ག་ཏེ་འགྱོ་ནི་སྦེ། ཕོན་ཉོ་བར་ཏེ་རོགས་ཨ་ལུ་མཐར་འཁྱོལ་ནུག་མེན་ན། པ་ཏེ་ད་ལྟོ་ར་འགྱོ་དགོ་པོ། ནངས་པ་ཉོ་རུང་བཏུབ་པས་ཏེ། པ་ག་ཏེ་བཏུབ་ནི་ས། ད་རེས་ར་བྱིན་དགོ་སྨོ་ཅེ་ཅེ། འོང་ད་རེས་ར་དགོ་ཨང་ཀལ། ཨ་མ་དབྱངས་ཅན་ང་ཐར་ཐོབ་ནུག་སྟེ། ཨང་ཀལ་ཀརྨ་ང་གི་ཕོན་ཉོ་བར་ཡར་སོ་ཡི། ཨིན་ན། བཀྲ་ཤིས་བདེ་ལེགས་མས་ཅེ་ཅེ། དབྱངས་ཅན་ཇ་འབག་ཤོག་ག། མི་དགོ་ཨའུ། ང་འཐུང་དགོ་ར་མ་མནོ། ཅེ་ཅེ་ཨ་ནཱ་ཨང་ཀལ་གྱི་ཕོན་འབག་ཡི། ང་ཁྱོད་ལུ་འདུལ་ཁྲིམས་མ་བྱིན་པའི་ཧེ་མ་ཁྱོད་ང་ལུ་ག་ཅི་བྱིན་དགོ། ཧག། ཨའུ་ཨ་ལུ་ཆུང་ཀུ་ལུ་ཕོན་བྱིན་ནི་འདི་ལེགས་ཤོམ་མེན་མས་མེན་ན། རོགས་མོ་ར་ལུ་བྱིན་ནི་ཟེར་ཁས་ལེན་ཚར་བ་ཏེ། དེ་རྗེས་ར་བྱིན་དགོ་སྟེ་མེན་ན། ད་རིས་ནངས་པ་གི་དུས་ལུ་ཨ་ལུ་འདི་ཚུ་བརྒྱུད་འཕྲིན་མོ་བཱའིལ་ལུ་བརྟེན་ག་དེམ་ཅིག་མེདཔ་འགྱོ་ཡི་ན་ཁྱོད་ཤེས་མེན་ན་ཨ་ཅོ། ཁྱད་མེད། མོ་ར་ལུ་བྱིན་ནི་ཟེར་སླབ་ཚར་ཡི། དེ་རྗེས་ར་བྱིན་དགོ། ཡ་ཡ་ཨིན་ན། ཨ་ལ་ངེའི་རྐངམ། ཝའེ་ང་དང་ཁྱོད་ཆང་འཐུང་ནུག་མེན་ན། ཨ་ཅོ། ང་མགྱོགསཔ་ཆང་དྲངས་ཏེ་འབད་རུང་ཏག་ཏག་ཐོན་འོང་མི་ཟེར། ཁྱོད་ཀྱིས་ངེའི་ཚམོ་འདི་ལུ་ལགཔ་བཟུང་ཐངས་དང་མིག་ཏོ་བལྟ་ཐངས་བལྟཝ་ད་ཁྱོད་ཀྱིས་མོ་ལུ་ཕམ་གྱི་བརྩེ་གདུང་མེན་པར་བརྩེ་གདུང་སོ་སོ་ཅིག་ཡོད་དོ་བཟུམ་མཐོངམ་མས་མས། ཝའེ་བུམོ་འདི་ཆང་དྲངས་པའི་སྒང་ལས་ཐམས་ཅད་ཡང་འཚེརཝ་མས་ས། དབྱངས་ཅན་ཁྱོད་ཆང་འཐུང་ཡི་བོ། ཨ་ཞེ་ད་ཅི་ང་ཆ་རོགས་ཚུ་ཉན་ར་མ་བཏུབ་པར་ཝའིན་ཨ་ཙི་འཐུང་ཡི། ཝའེ་ཁོ་རེ། ཁྱོད་ཆང་ཅིག་འཐུང་པའི་སྒང་ལས་ཨའུ་ཀརྨ་ལུ་ཐམས་ཅད་འཚེར་ནི་འདུག་པ་ཡ། ང་ངོ་མ་ར་སླབ་ཨིན། ཨའུ་ཀརྨ་གིས་ང་བཅས་ཅིག་ལུ་མ་འདྲཝ་ལེ་ཤ་ར་འབད་ནི་འདུག་ཟེར། དེ་སྐོར་ལས་འདི་ཁྱོད་ཧ་སྦེ་ང་ར་གིས་ཤེས། ངེའི་ཀརྨ་གིས་ངེའི་བུམོ་ཅིག་ལུ་གནམ་མེད་ས་མེད་དགའ། དེ་བ་འདི་ཁྱོད་ར་ཉལ་ད། ང་ཌིའུ་ཊི་འགྱོ་ཡི། ཝའེ་ཁོ་རེ། ཁྱོད་ཀྱི་སྣུམ་འདི་འབདན་ལས་ཕར་འབད་ར་རྫོགས་ཚུགས་པས་མས་ས། ཨ་ཁྱོད་སིབ་བཟའ་མི་དགོ་པས། ད་རིས་མོ་ཆང་ཨ་ཙི་དྲངས་སོཔ་མས། དེ་བ་ང་འགྱོ་དགོ་པས། ད་རིས་སྨན་ཁང་ནང་ནདཔ་ལེ་ཤ་ཡོད་པའི་ལོ་རྒྱུས་མས། ངེའི་རྩ་རྒས་འདི་ཙིགཔ་མ་ཟ་མི་བཏུབ། ང་མོ་ལུ་ལེགས་ཤོམ་སྦེ་བཤད་སླབ་ཅི་པ་ཏེ། ང་ཡར་སོ་ཡི་མས། ཝའེ་ད་རིས་ངེའི་ཚམོ་འདི་ལུ་མི་ངན་འདི་གིས་བཀྲ་མ་ཤིསཔ་ཅིག་འབད་ནི་བཟུམ་མཐོངམ་མས། དེ་བ་ཐབས་ཤེས་ཅིག་བསྟེན་དགོ་ནི་མས། ཨའུ་ད་ཅི་ཙིགཔ་མ་ཟ་མས། ང་ཨ་ཙི་ཆང་དྲངས་སོ་ནུག། ཁྱོད་ཆང་དྲངས་སོ་ནུག་ཟེར་ར་མནོ་ཡི་པ་ཏེ། དེ་བ་རང་ཨམ་སྲུ་བུ་ཚུ་ཅིག་གིས་ཆང་འཐུང་ནི་མེདཔ་བཏུབ་ག། བཏུབ་ཨའུ། ད་རིས་ཅེ་ཅེ་ང་ནམ་ཉལ་བར་འཁྱིད་དགོ་པས། ང་གཉིད་ལོག་མ་བཏུབ་པར་འདྲོགཔ་མས་ཨའུ། ཨ་རོགས་ཅེ་ཅེ་ནཱ་ཉལ་ནི་ར། ཨ་ཨའུ་ང་འདྲོགཔ་མས་ཟེར། དེ་བ་འདི་ཁྱོད་ར་ཡང་ནཱ་ཉལ་ད་ཏེ། མི་དགོ། ཅེ་ཅེ་ཤོག་ཨ་མ་གཅིག་ཁར་ཉལ་གེ་ཤོག། ཅེ་ཅེ། ཁྱོད་ཨའི་སྐལ་བཟང་དགའ་ཨང་ཀལ་ཀརྨ་དགའ། གཉིས་ཆ་ར་དགའ། ཨའུ་ཀརྨ་འདི་སེམས་ལེགས་ཤོམ་ཅིག་འདུག་སྨོ་རོ། འོང་ཟེར། རོགས་ཨང་ཀལ་ཀརྨ་གིས་ང་ལུ་ཨ་རྟག་ར་ཨའིས་ཀྲིམ་བྱིན་འོང་། ད་རུང་ཕོན་ཡང་བྱིན། ལེགས་ཤོམ་མས་ཏེ། ཡ་ཡ་ཅེ་ཅེ་ཉལ་ཏོ། གུཌ་ནའིཊ། ཅེ་ཅེ། ཁྱོད་ང་ནམ་ཉལ་ནི་ཨིན་མེན་ན། ཨ་མ་དབྱངས་ཅན་ང་། ཨེ་བུམོ་ཁྱོད་འདི་ད་ས་འགྲོ་བ་ནཱ་འོང་སྟེ་ཏེ་དེ་ལས་ནཱ་ར་གཉིད་ཐལ་སོ་ནུག། དབྱངས་ཅན་ད་རིས་ཚེས་10ཐམ་མས། ང་བཅས་ཡར་སྦེ་ག་ནཱ་མཆོད་རྟེན་ཅིག་སྐོར་ར་རྐྱབ་པར་འགྱོ་གེ་མས། ཁྱོད་ར་གྲ་སྒྲིག་འབད་ཤིག། ཡ་ཡ་ཨའུ། ཨ་ཞེམོ་ཨ་ཙི་ནཱ་ཤོག་ཤིག། ཨ་ཞེམོ་ཨའུ་ཀརྨ་གིས་ང་བཅས་གཅིག་གཅིག་ལུ་མ་འདྲཝ་ཅིག་ར་འབདཝ་མས་ཟེར། ཨ་དོ་རུང་ཁྱོད་ཁོའི་སྐོར་ལས་སླབ་ནི་འདི་འགོ་བཙུགས་ད་ཡི་སྨོ་ཤིག། མེན་ཟེར་ཨ་ཞེམོ་ཨིན་མི་འདི་ཨིན་སླབ་ཨིན་ཏེ། དབྱངས་ཅན་ཁྱོད་ར་ནཱ་ཉན་ཤིག། ཀརྨ་ཟེར་མི་འདི་ངེའི་གཉེན་གྲོགས་ཅིག་མས་ཝའི། ཁོའི་སྐོར་ལས་འདི་ཁྱོད་ཧ་སྦེ་ང་ཤེས་པ་ཏེ། དེ་མ་ཚད་ཁྱོད་སྤུན་ཆ་སྦོམ་ཤོས་ང་ཨིན། ངེའི་ཨ་ལུ་གི་སྐོར་ལས་འདི་ག་བ་ཧ་སྦེ་ང་ར་གིས་ཤེས། མེན་ཟེར་ཨ་ཞེམོ། དེ་འབདཝ་ད་ཁྱོད་ར་བློ་མ་མ་མ་སྡོད་ད་ལོ། དབྱངས་ཅན་ཀརྨ་ཕར་ར་འདུག་ག། ཀོལ་ལས་ཐོན་ནི་མིན་ནུག་པ་ཡ། ཁོ་ར་ཉལ་ས་འདུག་མེན་ན། ཨའུ་ཀརྨ། ཨའུ་ཀརྨ། ཨ་ཞེམོ་སྐལ་བཟང་གིས་འཚོལ་དེས་པ། ང་ད་རིས་ཡར་དགོན་སྡེ་ཁར་ནདཔ་ཅིག་ལེན་པར་འགྱོ་དགོ་པས། ད་རིས་ཁྱིམ་ནང་ལྷོད་མི་ཚུགས་པས་མས། ནངས་པ་དྲོ་པ་ཐོན་འོང་། ཡ་ཡ་ལེགས་ཤོམ་སྦེ་སོང་སྟེ། བུམོ་ཁྱོད་འདི་ཨ་ཙི་ནཱ་ཤིག། བུམོ་ཁྱོད་ཨ་མ་དབྱངས་ཅན་འདྲོགཔ་མས་ལོ། མོ་དང་མཉམ་ཉལ་སྨ་རེ། ཡ་ཡ། Good night, mommy. ཨོ་ཁྱོད་ག་ཅི་འབད་ནི་འབདཝ་སྨོ། ཨ་ལུ་འདི་ནཱ་འོང་ནུག། ཁྱོད་དགོ་མི་ཚར་ཡ། མོ་ནཱ་འོང་མེན་པ་ཁྱོད་ད་ཅི་མོ་ཐུག་འོང་ནི་མེན་ན། ཁྱོད་དེ་སྦེ་ཤོབ་མ་རྐྱབ་པ། ང་མོ་ལུ་ཕ་མའི་གི་བརྩེ་གདུང་ཡོད་ནི་འདི་གིས་མོ་ར་ང་འབད་སར་འོངམ་མས། ཨིན་པས། ཁྱོད་ངོ་ཚ་ནི་མེད་པའི་མི། ཁྱོད་བརྩེ་གདུང་སྐྱེ་ཐངས་འདི་ག་ར་ཨ་ནི་ཕོན་ནང་འདུག་པ་ཏེ་སྨོ་ཤིག། ཨ་ནི་ཕོན་འདི་ག་ཏེ་བསྐྱལ་ནི་ཨིན་ན་ང་བསྐྱལ་གེ་མི་བཏུབ་གོ་ཤིག། ཅོ་ཅོ་ཆེ། ཨ་ཞེ། ཁྱོད་ཨ་ལུ་གི་ཕམ་གིས་རང་གི་ལུས་ལས་སྐྱེས་པའི་བུ་གཞི་འདི་ལུ་འཇིག་རྟེན་འདི་ནང་བརྩེ་གདུང་སྐྱེ་ཐངས་ཀྱི་དཔེ་གསརཔ་ཅིག་སྟོན་གནང་མི་ལུ་ནུམོ་དབྱངས་ཅན་ང་ར་ལས་བཀྲ་ཤིས་བདེ་ལེགས་ཡོད་མས། ཨ་ནི་འགྱུར་ཕྲེང་འདི་ཁྱོད་ཀྱི་ཧིང་གི་སེམས་མཐུན་ཀརྨ་གིས་ང་བཅས་གཅིག་གཅིག་ལུ་བྱམས་པ་དང་བརྩེ་བ་བསྐྱེད་དེ་བྱིན་བྱིནམ་མས། དེ་འབདཝ་ད་ཨ་ནི་འགྱུར་ཕྲེང་ནང་ག་ཅི་ར་ཡོད་ག་ཨ་ཞེམོ་ཁྱོད་ཀྱིས་ཤེས་ག། ཁྱོད་ར་ཚར་གཅིག་ཉན་ད་ཤིག། བུམོ་ཆུང་། I love you so much. བུམོ་ཆུང་། ང་ཁྱོད་མཉམ་ཕམ་ཐབས་འབད་ནི་དགོ་མནོ་ཡི་པ། དེ་འདི་ཐམས་ཅད་མས། ཨ་ནི་བི་ཌིའོ་ཚུ་བལྟ་ན། ཨ་ཞེམོ་ཁོ་གིས་ང་བཅས་གཅིག་གཅིག་ལུ་བལྟ་མ་བཏུབ་པའི་བི་ཌིའོ་ལེ་ཤ་བསྐྱལ་ནུག། ང་བཅས་བུམོ་ཚུ་ཤེས་རབ་ཀྱི་རང་བཞིན་ཅིག་འབད་རུང་བུ་འདོད་པ་ཅན་ཚུ་གིས་སྤྲོ་ཉམས་སྟོན་ས་གི་ཅ་ལ་བཟུམ་ཅིག་སྦེ་ང་བཅས་ལུ་མི་ཨིན་པའི་སྙིང་རྗེ་ར་མིན་འདུག། ད་ག་ལས་དགོ་རུང་ཀརྨའི་སྐོར་ལས་ང་བ་ལྷག་པའི་ཅིག་གིས་ཤེས། དེ་མ་ཚད་ཁྱོད་འདི་སྤུན་ཆ་སྦོམ་ཤོས་ཅིག་ཨིན་པ་ཏེ་སྨོ་ཤིག། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཚུ་དེ་ཅིག་སྦེ་ཞུ་ཚུགསཔ་དང་གཅིག་ཁར་གནས་ཚུལ་གལ་ཆེན་ཚུ་ལོག་སྟེ་ར་ཚར་གཅིག་ཞུ་གེ། ཁ་ཙ་ཕྱི་རུ་ཐིམ་ཕུག་ལུ་ན་གཞོན་སྐྱེས་ལོ་27ནང་ཅིག་གིས་ན་ཆུང་བུམོ་སྐྱེས་ལོ་11འབད་མི་ཅིག་དབང་བཙོང་འདོད་འབྲེལ་འབད་ཡོདཔ་ད་དོགས་པ་ཅན་གྱི་མི་ངོམ་དེ་ད་ལྟོ་ཐིམ་ཚུ་འགག་པ་གི་དོ་དམ་གྱི་འོག་ལུ་ཡོདཔ་ཨིན་མས། འབྲུག་ལུ་ན་གཞོན་ལཱ་གཡོག་མ་ཐོབ་པའི་དཀའ་ངལ་སེལ་ནི་གི་དོན་ལུ་ གསུང་གྲོས་ཚུ་ཞིབ་ཞིབ་སྦེ་ར་གནང་ཡོད་ག་འདུག།